སྐུ་གཟུགས་བཟང་པོ་ལགས། འབྲུག་རྒྱལ་ཁབ་ཀྱི་མི་སེར་ག་ར་ལུ། ལྷག་པར་དུ་གདོང་དེབ་དང་ཡུ་ཊུབ་ཀྱི་ནང་ན་ལས་ཕར་མཉམ་ཞུགས་མཛད་དེ་ཡོད་མི་གི་འབྲུག་རྒྱལ་ཁབ་ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་རེས་མི་ངོམ་རང་གི་ཁ་ཐུག་ལས་བསམ་ཚུལ་ཐུང་ཀུ་ཅིག་ཞུ་ནི་ཡོད་ཟེར་ཞུ་ནི། བསམ་ཚུལ་འདི་ག་ཅི་གི་ཐོག་ལས་ཞུ་ནི་སྨོ་ཟེར་བ་ཅིན། ང་བཅས་ར་སྡོད་ས་གི་སྤྱི་ཚོགས་འདི་ཡར་རྒྱས་འགྱོ་དགོཔ་འདྲཝ་བཟུམ་ཅིག་འབད་བ་ཅིན། མི་ངོམ་རེ་རེ་གི་བསམ་ཚུལ་ལེགས་ཉེས་ག་དེ་སྦེ་ཨིན་དེ་གི་འབད་ས་ཅི་རུང་དེ་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་པའི་གི་སྐོར་ལས་བསམ་ཚུལ་ཐུང་ཀུ་ཅིག་ཞུ་ནི་ཡོད་ཟེར་ཞུ་ནི་ཨིན་ལགས། ད་རང་སྡོད་སའི་གི་སྤྱི་ཚོགས་འདི་ལེགས་ཤོམ་སྦེ་ཡར་རྒྱས་འགྱོ་དགོཔ་འདྲཝ་བཟུམ་ཅིག་འབད་བ་ཅིན། ཁྱོད་ར་གི་བསམ་ཚུལ་བསམ་འཆར་ལེགས་ཤོམ་དང་ངན་པ་ག་ཅི་ར་ཨིན་དེ་གི་འབད་ས་ཅི་རུང་བཀོད་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི་ལགས། ཨ་ནི་འདི་སྤྱི་ཚོགས་ཡར་རྒྱས་འགྱོ་ནི་ལུ་ཡར་རྒྱས་ཀྱི་རྩ་བ་ཐབས་ཤེས་ལེ་ཤ་ཡོད་པའི་གི་གྲས་ལས་ཐབས་ཤེས་གཅིག་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལུ་བརྟེན་ཏེ་ཁྱོད་ར་སྤྱི་ཚོགས་ག་ཏེ་ར་སྡོད་དེ་གི་འབད་ས་ཅི་རུང་འདི་དང་བསྟུན་བསྟུན་པའི་གི་རང་ལུ་ཡང་བསམ་ཚུལ་དང་བསམ་འཆར་ག་ཅི་ར་ཡོད་དེ་གི་འབད་ས་ཅི་རུང་སྦ་གསང་ཧིང་སངས་མེད་པར་འབད་ཞིནམ་ན་བཀོད་དགོཔ་འདི་གལ་ཆེ་དྲགས་ཨིན་ཟེར་ཞུ་ནི། ག་དེམ་ཅིག་སྦེ་ཁྱོད་སྤྱི་ཚོགས་འདི་ནང་ལུ་སྡོད་པའི་གི་སྐབས་སུ་རང་ལུ་ཡང་ལེགས་ཉེས་ཀྱི་བསམ་འཆར་ག་དེ་སྦེ་ཡོད་དེ་གི་འབད་ས་ཅི་རུང་མ་བཀོདཔ་འདྲཝ་བཟུམ་ཅིག་འབད་བ་ཅིན་ཁྱོད་ཀྱིས་སྤྱི་ཚོགས་འདི་ནང་ལུ་སྡོད་པའི་གི་སྐབས་ལུ་འགན་ཁུར་དང་འགན་འཁྲི་མ་འབག་པའི་གི་རྟགས་མཚན་ཅིག་ཨིན་ཟེར། ཨ་ནི་སྦེ་ཡར་སོངམ་འདྲཝ་བཟུམ་ཅིག་འབད་བ་ཅིན་ཁྱོད་སྤྱི་ཚོགས་ནང་ལུ་སྡོད་པའི་གི་མཐའ་མ་ལུ་སྡོད་དང་མ་སྡོད་པའི་གི་དེ་ལས་ཤུལ་བཞག་ཟེར་ན་ཡང་འདྲ་ཕན་ཐོགས་ག་ཅི་ཡང་མེདཔ་བཟུམ་ཅིག་ཨིན་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་རང་ག་ཏེ་ར་སྡོད་དེ་གི་འབད་ས་ཅི་རུང་སྡོད་པའི་སྐབས་ལུ་རང་ལུ་ཡང་བསམ་འཆར་ག་ཅི་བཟུམ་ཅིག་འོང་དེ་གི་འབད་ས་ཅི་རུང་གདོང་བཟང་སྟེ་གི་སྦེ་བཀོད་དགོ་པའི་གི་ས་གོ་འདི་ནང་ལུ་བཀོད་དགོཔ་འདི་གལ་ཆེ་དྲགས་ཨིན། ཨ་ནི་སྦེ་ཡར་སོངམ་འདྲཝ་བཟུམ་ཅིག་འབད་བ་ཅིན་སྤྱི་ཚོགས་འདི་ཡར་རྒྱས་འགྱོ་ཚུགས་ཟེར་ཞུ་ནི། དེ་ལས་བསམ་ཚུལ་འདི་ཞུ་བའི་སྐབས་ལུ་ཡང་ལེགས་ཤོམ་རྐྱངམ་ཅིག་བཀོད་ནི་མེན་པར་འབད་ཞིནམ་ན་བསམ་ཚུལ་འདྲ་མི་འདྲ་བཀོད་དགོཔ་འདི་གལ་ཆེ་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་བསམ་ཚུལ་འདྲ་མི་འདྲ་བཀོད་པ་འདི་ལས་བརྟེན་ཏེ་གི་སྦེ་མཐའ་མའི་མཐའ་སྡོམ་ལུ་ཏེ་བསམ་ཚུལ་ལེགས་ཤོམ་འདི་འབུར་དུ་ཐོན་ཞིནམ་ན་སྦེ་གདམ་ཁ་རྐྱབ་ཚུགས་པའི་གི་ནུས་པ་ཡོད་ཟེར་ཞུ་ནི་ལགས། ལེགས་ཤོམ་འདི་བཟོ་དགོཔ་འདྲཝ་བཟུམ་ཅིག་འབད་བ་ཅིན་ངན་པ་འདི་མར་སྤང་དགོ། ངན་པ་འདི་མེདཔ་བཟོ་བ་དང་བཅས་པ་ལུ་དང་པ་ངན་པ་ག་ཅི་ཨིན་ན་ཧ་གོ་དགོ། ཨ་ནི་ཧ་གོ་ནི་གི་དོན་ལུ་མི་ངོམ་རེ་རེ་གི་བསམ་ཚུལ་ཤེས་དགོཔ་འདི་གལ་ཆེ་དྲགས་ཨིན། ཨ་ནི་སྦེ་འབད་དཔ་འདྲཝ་བཟུམ་ཅིག་འབད་བ་ཅིན་ང་བཅས་ར་གི་སྤྱི་ཚོགས་འདི་ཡར་རྒྱས་རང་དབང་མེད་པར་ངམ་ངམ་ཤུགས་ཀྱིས་སྦེ་ཡར་རྒྱས་འགྱོ་ཞིནམ་ན་སྦེ་སྤྱི་ཚོགས་འདི་སྟབས་བདེ་ཧིང་མི་དྲག་སྟབས་བདེ་ཏོག་ཏོ་འགྱོ་ནི་ལུ་ཕན་ཐོགས་ཡོད་ཟེར་ཞུ་ནི་ལགས། ང་གིས་དཔེ་མཚོན་ཅིག་སྦེ་ཞུ་གེ། ང་བཅས་ནང་དོན་རིག་པ་Buddhist philosophy ཟེར་སླབ་ཨིན། ཨ་ནི་ལྟ་བའི་སྐབས་ལུ་ཡང་ནམ་ར་འབད་རུང་ས་བཅད་གསུམ་གྱི་ཐོག་ལས་དཔེ་ཆ་ལྷབ་ནི་ཡོད། ག་དེ་སྦེ་སྨོ། གཞན་ལུགས་དགག་པ། རང་ལུགས་བཞག་པ། རྩོད་པ་སྤོང་བ་ཟེར། ང་བཅས་ལུ་དགོཔ་ངེས་བདེན་འདི་ག་སྨོ། རང་ལུགས་བཞག་པ་འདི་ཨིན། དེ་འབདཝ་ད་རང་ལུགས་བཞག་པ་འདི་ལེགས་ཤོམ་སྦེ་ཧ་གོ་དགོཔ་འདྲཝ་བཟུམ་ཅིག་འབད་བ་ཅིན་གཞན་ལུགས་དགག་པ་འདི་ལེགས་ཤོམ་སྦེ་ཧ་གོ་དགོཔ་ཨིན། ཨ་ནི་གཞན་ལུགས་དགག་པ་འདི་ལེགས་ཤོམ་སྦེ་ཧ་གོ་སྟེ་ཡར་སོངམ་འདྲཝ་བཟུམ་ཅིག་འབད་བ་ཅིན་རང་ལུགས་བཞག་པ་འདི་ཧིང་སངས་ས་སྦེ་ལེགས་ཤོམ་སྦེ་ཧ་གོ་ནི་ལུ་ཕན་ཐོགས་འབྱུངམ་ཨིན། དཔེ་འདི་བཟུམ་སྦེ་སྤྱི་ཚོགས་ཀྱི་ནང་ན་ལུ་བསམ་ཚུལ་ལེགས་ཤོམ་དེ་བཏོན་དགོཔ་འདྲཝ་བཟུམ་ཅིག་འབད་བ་ཅིན་བསམ་ཚུལ་ངན་པ་དེ་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་དགོཔ་དེ་གལ་ཆེ་དྲགས་ཨིན། དེ་འབདཝ་ལུ་བརྟེན་ཏེ་ཁྱོད་ར་སྤྱི་ཚོགས་ག་ཏེ་ར་སྡོད་དེ་གི་འབད་སོ་ཅི་རུང་རང་རང་གི་ལེགས་ཉེས་ཀྱི་བསམ་འཆར་དེ་བཀོད་དགོཔ་དེ་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི་ལགས། ང་བཅས་ར་འབྲུག་རྒྱལ་ཁབ་ཀྱི་ནང་ན་ལུ་ང་བཅས་མི་སེར་ཆ་ཁྱབ་ཀྱི་མནོ་བསམ་བཏང་ཐངས་དེ་ཨིང་སྐད་ནང་འབད་བ་ཅིན་religious minded ཟེར་སླབ་ཨིན། ནམ་ར་འབད་རུང་ཆོས་ཀྱི་བསམ་ཚུལ་དེ་ལེ་ཤ་ཅིག་ཡོད་པའི་སྒང་ལས་གཞན་གྱིས་ག་ཅི་ར་འབད་དེ་གི་འབད་སོ་ཅི་རུང་ བཏུབ་ཁྱད་མེད། ཁོང་ལུ་བཏུབ་པ་ཅིན་ང་ལུ་བཏུབ་ཟེར་མི་གི་མནོ་བསམ་ཤུགས་སྦེ་བཏང་ཞིནམ་ལས་དེ་སྦེ་སྡོདཔ་མས། སྤྱིར་བཏང་ཆོས་ཀྱི་ཐོག་ལས་མནོ་བསམ་བཏང་པ་ཅིན། As per religious thing འབད་བ་ཅིན་ལེགས་ཤོམ་ཨིན། Very good. But society ཡར་རྒྱས་ཅིག་ལུ་མནོ་བསམ་བཏང་ད་དོ་བཟུམ་ཅིག་འབད་བ་ཅིན་དེ་ལེགས་ཤོམ་མེན་ཟེར་ཞུ་ནི་ལགས། བཏུབ་དང་བཏུབ་མི་བཏུབ་དང་མ་བཏུབ་པའི་གི་རྣམ་གཞག་དེ་ཕར་ཕྱེ་ཞིནམ་ལས་རང་གི་བསམ་ཚུལ་བཤད་དགོཔ་དེ་གལ་ཆེ་དྲགས་ཨིན། ཨ་ནི་སྦེ་ཡར་སོང་དོ་བཟུམ་ཅིག་འབད་བ་ཅིན་སྤྱི་ཚོགས་དེ་གནམ་མེད་ས་མེད་ཀྱི་འབུར་དུ་ཐོན། སྒྲིང་སྒྲི་སྦེ་ཡར་རྒྱས་ཅན་ཅིག་ལུ་འགྱུར་བའི་གི་ནུས་པ་ཡོད། དེ་འབདཝ་ལུ་བརྟེན་ཏེ་ཁྱོད་རང་སྤྱི་ཚོགས་ནང་ལུ་སྡོད་པའི་སྐབས་སུ་ད་ཅི་ཞུ་དོ་བཟུམ་སྦེ་རང་ལུ་ལེགས་ཉེས་ཀྱི་བསམ་འཆར་ག་ཅི་ར་ཡོད་དེ་གི་འབད་སོ་ཅི་རུང་སྦ་གསང་ཧིང་གསང་མེད་པར་གཡང་ཟ་མེད་པའི་གི་ཐོག་ལས་གཞན་ལུ་ཕན་ཐོགས་ཅིག་གི་བསམ་བློ་བཏང་ཞིནམ་ལས་བཀོད་དགོཔ་དེ་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་ང་བཅས་ར་གི་སྤྱི་ཚོགས་དེ་ལེགས་ཤོམ་སྦེ་ཡར་རྒྱས་འགྱོ་དོ་བཟུམ་ཅིག་འབད་བ་ཅིན་མི་ངོམ་རེ་རེ་གི་བསམ་ཚུལ་དེ་ལུ་བརྒྱ་ཆ་ལས་བརྒྱ་ཆ་50 60ཐམ་པ་རག་ལས་ཏེ་གི་སྦེ་ཡོད། དེ་འབད་ནི་དེ་གིས་བསམ་ཚུལ་བཀོད་ནི་དེ་ལུ་ཡང་གཡང་ཟ་བང་ཟ་མེད་པར་འབད་ཞིནམ་ལས་བཀོད་ནི་ལུ་ཡང་བརྩོན་ཤུགས་བསྐྱེད་དེ་གི་སྦེ་བཀའ་དྲིན་བསྐྱང་གནང་ཟེར། ཨ་ནི་དེ་ད་རིས་ང་གིས་ནཱ་བུ་ལུ་ཞུ་དགོ་མནོ་བའི་གི་བསམ་འཆར་དེ་ཨ་ནི་ཨིན་ཟེར་ཞུ་ནི། ཨ་ནི་བཟུམ་གྱི་བསམ་འཆར་ལེ་ཤ་ཅིག་གསན་དགོ་མནོ་དོ་ཡོདཔ་བཟུམ་ཅིག་འབད་བ་ཅིན་ང་གིས་ཞུ་མི་གི་གློག་བརྙན་ཐུང་ཀུ་དེ་ཕར་དང་ཚུར་བཀྲམ་སྤེལ་མཛད་ནི་དང་མཛད་གནང་ཟེར་ཞུ་ནི། རིམ་པ་བཞིན་དུ་སྦེ་བསམ་ཚུལ་ལེ་ཤ་ཞུ་ནི་གི་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ།